ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་ཚུ་གི་གྲས་ལས་ད་ལྟོ་ཞུ་ཚིག་དྲུག་གི་གནས་ཚུལ་གྱིས་སྦེ་འགོ་བཙུགས་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་མ་དངུལ་མངམ་སྦེ་མེད་རུང་བ་འཇོ་ཁྲོམ་དང་ཉེ་འདབས་ཀྱི་ས་གོ་ཚུ་ནང་ལས་ཕར་གཙང་སྦྲ་དང་ལྡན་པའི་གི་འཐུང་ཆུ་བཀྲམ་ནི་གི་དོན་ལས་རིན་བསྡུར་འབད་ནི་གི་འཆར་གཞི་འདུག། ཏེ་འགྲོ་སོང་དངུལ་ཀྲམ་ས་ཡ་160་ལྷགཔ་ཅིག་གནས་ནི་ཨིན་མི་ལས་འགུལ་འདི་ཡང་རྩིས་ལོ་2024དང་25ནང་ལུ་གཙོ་རིམ་གྱི་གྲངས་སུ་ཚུད་དེ་ཡོདཔ་ཨིན་མས། ཨིན་རུང་ད་རེས་རྫོང་ཁག་བདག་སྐྱོང་ལུ་དངུལ་ཀྲམ་ས་ཡ་10་ལས་བརྒལ་མེདཔ་ཨིན་མས། རིན་བསྡུར་གསལ་བསྒྲགས་འདི་ཤུལ་མའི་གི་ཟླཝ་ནང་ལུ་འབད་ནི་གི་འཆར་གཞི་འདུག། བ་འཇོ་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་སྡོད་མི་ཚུ་ལུ་གཙང་སྦྲ་དང་ལྡན་པའི་འཐུང་ཆུ་བཀྲམ་སྤེལ་མེད་པར་ལོ་ངོ་10་ལྷགཔ་ཅིག་ལང་དོ་ཡོདཔ་ཨིན་མས། དེ་གིས་སྦེ་ཁོང་ཆ་ཁྱབ་ཀྱིས་ཆུ་དེ་ཡང་ར་ཀི་ཟམ་པ་གི་ལྟག་ལུ་ཡོད་པའི་བེ་ཆུ་རོང་ཆུ་ལས་དབོར་དགོཔ་ཐོན་ཏེ་འདུག། མ་གཞི་བ་འཇོ་ཁྲོམ་དང་སྦོ་ལོགས་ཁའི་ས་གནས་ཚུ་གི་དོན་ལས་འཐུང་ཆུ་བཏོན་ནི་གི་ལས་འགུལ་དེ་ལོ་ལྔའི་འཆར་གཞི་12པའི་ནང་ཆ་འཇོག་འབད་དེ་ཡོད་རུང་མི་སྡེ་ཉོག་མེད་ཚུ་ཐོབ་མ་ཚུགས་པར་ལཱ་ཚུ་འབད་མ་ཚུགས་པས། ཏེ་གནད་དོན་དེ་གི་སྐོར་ལས་ཧེ་མའི་ཟླཝ་ནང་ཚོགས་མི་རྫོང་ཁག་ཚོགས་འདུ་ནང་ཡང་གསུང་གྲོས་བྱུང་ནུག། ས་ཡ་161་ལྷགཔ་ཅིག་དེ་ནང་ལུ་ད་ལྟོ་ང་བཅས་རྫོང་ཁག་གི་གནས་ཚད་ཀྱི་ཆ་དངུལ་འདི་ས་ཡ་70་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་འབདཝ་བཟུམ་ཅིག་ཨིན་པ་ཅིན་ཏེ་བ་འཇོ་ཁྲོམ་གྱི་ཏེ་འཐུང་ཆུ་འདི་དུས་ནམ་ཟེར་མི་འདི་ཁར་ལུ་གྲུབ་ཚུགས་ག་ཟེར་ཏེ་ང་བཅས་ཚ་གྱང་ལེ་ཤ་ལང་ཡི་ཟེར་ཞུ་ནི་ལགས། ལས་སྣ་གཞན་སྦེ་གྲུབ་སྟེ་གི་འགྱོ་བའི་སྐབས་ལུ་ལྷག་ལུས་ཀྱི་མ་དངུལ་ཐོནམ་འདྲཝ་ཅིག་འབད་བ་ཅིན་མ་དངུལ་ཁ་བསྒྱུར་གྱི་གནས་སྟངས་ནང་ལུ་ཏེ་ད་ལྷག་ལུས་ཀྱི་ཏེ་བ་འཇོ་ཁྲོམ་གྱི་འཐུང་ཆུ་འདི་ནང་བཏང་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཏེ་ལས་སྣ་གྲུབ་ནི་ནང་ལུ་ཁེ་ཕན་བྱུང་ནི་མས་ཟེར་ཞུ་ནི་ཨིན། གནད་དོན་དེ་གི་སྐོར་ལས་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་ཡོདཔ་མ་ཚད་ས་གོ་དེ་ནང་གཙང་སྦྲ་དང་ལྡན་པའི་འཐུང་ཆུ་དགོཔ་འདི་ཁག་ཆེཝ་སྦེ་ར་ཡོད་མི་དང་བསྟུན་རྫོང་ཁག་བདག་སྐྱོང་གིས་ལཱ་ཚུ་ད་རེས་བགོ་བཀྲམ་འབད་དེ་ཡོད་པའི་ཆ་དངུལ་ཚུ་ལག་ལེན་འཐབ་སྟེ་འགོ་བཙུགས་ནི་གི་འཆར་གཞི་འདུག། ཏེ་འཆར་གཞི་དང་འཁྲིལ་བ་ཅིན་འཐུང་ཆུ་དེ་ཡང་བ་འཇོ་ཁྲོམ་ཁ་ལས་ཀི་ལོ་མི་ཊར་25་དེ་ཅིག་གི་ས་ཁར་ཡོད་པའི་བྱ་ནག་རྒེད་འོག་གི་ས་གནས་ཝ་ཁ་གཤོང་ལས་བཏོན་ནི་སྦེ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ད་རེས་ཡོད་པའི་འཐུང་ཆུ་འདི་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་བཙོག་ཆུ་དང་ཞིང་ཆུ་ཚུ་ལུད་འོང་དོ་ཡོདཔ་ལས་ཉེན་སྲུང་མིན་འདུག་ཟེར་ཨིན་མས། རྫོང་ཁག་ཚོགས་འདུ་གིས་ཆ་དངུལ་འདི་ཡང་འབྲེལ་ཡོད་ལས་སྡེ་ཚུ་དང་བསྟུན་གྲོས་འབད་དེ་གཞན་མི་ལས་འགུལ་ཚུ་ལས་མ་དངུལ་ཐེབས་ཐོན་མི་ཚུ་ལག་ལེན་འཐབ་ནི་སྦེ་གྲོས་ཐག་བཅད་ནུག། གལ་སྲིད་དབང་འདུས་རྫོང་ཁག་གིས་ད་ལྟོ་ནཱ་ལས་སྣང་བ་སྒྲོན་མེ་གི་ལས་སྣ་ག་རུང་ཅིག་ཕྱིར་འཐེན་འབད་དེ་འབད་རུང་ར་ཏེ་དེ་གི་ནང་ཐད་ཀར་དུ་ཏེ་ཡར་གྱི་འཐུང་ཆུ་འདི་ལུ་བཏང་ནི་ཨིན་པ་ཅིན་ཏེ་ད་ལྟོ་ལས་ར་ང་བཅས་ཀྱིས་གནང་བ་ཕུལ་ཡི་ཟེར་ཞུ་ནི་ལགས། དེ་ལས་མ་དངུལ་ལྷག་ལུས་ལུས་མི་འདི་ཚུ་སྤྱིར་བཏང་གི་ཏེ་རྒྱལ་དབང་གི་ཁ་ཐུག་ལས་ཏེ་ཞུ་བ་འདི་ཚུ་སྤྱིར་བཏང་གི་འབད་བ་ཅིན་ཨོ་ཝར་སེ་བིང་ཟེར་སླབ་མས། ཏེ་དེ་གི་ནང་ལུ་ཞུ་བ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་མི་ཐོབ་ཟེར་མི་འདི་ཏེ་ནཱ་ལུ་གི་ལས་གཞི་ཁར་ར་མཁྱེན། ཏེ་འདི་ཚུ་ཐད་ཀར་གྱི་ལུ་ཡང་ང་བཅས་ར་གི་དབང་འདུས་ཁྲོམ་གྱི་འཐུང་ཆུ་གི་ནང་ལུ་ཏེ་མ་དངུལ་ཁ་སྐོང་སྦེ་ཏེ་བཏང་ནི་ཨིན་ཟེར་ཞུ་ནི། འགོ་དཔོན་ཅིག་དང་འཁྲིལཝ་ད་ལས་འགུལ་མཇུག་བསྡུ་ནི་གི་ཞག་དུས་འདི་མ་དངུལ་ཐོབ་མ་ཐོབ་ལུ་རག་ལས་འོང་ཟེར་བཤད་ཅི། ཏེ་ག་དེམ་ཅིག་སྦེ་རྫོང་ཁག་བདག་སྐྱོང་གི་མ་དངུལ་ཚུ་འཆར་གཞི་དང་འཁྲིལ་ཏེ་ར་ཐོབ་པ་ཅིན་འཐུང་ཆུ་བཏོན་ནི་གི་ལས་འགུལ་འདི་ཤུལ་མའི་ལོ་ཕྱེད་དང་གཉིས་ནང་མཇུག་བསྡུ་ཚུགས་པའི་རེ་བ་འདུག། དབང་འདུས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་འཕྲུལ་ཁང་གཉིས་ལེགས་ཤོམ་སྦེ་ར་སྒོ་འབྱེད་འབད་ཚུགས་མི་དང་བསྟུན་འབྲུག་གཞུང་འཕྲུལ་རིག་ལས་སྡེ་འོག་ལུ་ཡོད་པའི་གི་རྒྱང་འཕྲིན་དང་གནམ་སྟོང་ལས་ཚན་གྱིས་ད་རུང་འཕྲུལ་ཁང་ཅིག་བཟོ་བའི་བསྒང་ར་འདུག། ཏེ་ད་རེས་ཀྱི་འཕྲུལ་ཁང་འདི་ཧེ་མ་བཟུམ་སྦེ་མེན་པར་འབྲུག་པའི་གི་བཟོ་རིག་འགོ་དཔོན་ཙང་ཙང་གིས་བཟོ་དོ་ཡོདཔ་ཨིན་མས། འདི་གིས་ཏེ་འཕྲུལ་ཁང་འདི་ཡང་སོ་ནམ་དང་ནགས་ཚལ་ཏེ་དེ་ལས་གཞི་རྟེན་མཁོ་ཆས་ཚུ་ལྟ་རྟོག་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། འཕྲུལ་ཁང་འདི་ཡང་འབྲུག་པའི་བཟོ་རིག་འགོ་དཔོན་དགུ་གིས་འབྲུག་གཞུང་འཕྲུལ་རིག་ལས་སྡེ་གི་ས་གོ་ནང་སྦེ་བཟོ་བའི་བསྒང་ར་ཡོད་རུང་ད་རེས་འཕྲུལ་ཁང་གི་མིང་འདི་མ་བཏགས་པར་ཡོདཔ་ཨིན་མས། ཏེ་འཕྲུལ་ཁང་འདི་ཡང་སང་ཕོད་ལོ་ཕྱེད་དེ་ཅིག་ཁར་བཟོ་ཚར་བའི་རེ་བ་ཡོད་མི་དང་བསྟུན་སང་ཕོད་ལོ་མཇུག་བསྡུ་ཁམས་ཅིག་ཁར་དང་ཡང་ཅིན་གཞེས་ཕོད་ལོ་འགོ་བཙུགས་ཁམས་ཅིག་ཁར་སྒོ་འབྱེད་འབད་ནི་གི་འཆར་གཞི་འདུག། བཟོ་རིག་འགོ་དཔོན་ཚུ་དང་འཁྲིལཝ་ད་འཕྲུལ་ཁང་བཟོ་ནི་གི་རིག་རྩལ་དང་ཉམས་མྱོང་ཚུ་ཡང་བྷུ་ཊཱན་ཝན་དང་ཨིན་ཌི་ཡ་བྷུ་ཊཱན་སེཊ་ཟེར་མི་འཕྲུལ་ཁང་བཟོ་མི་ལས་བརྟེན་ཐོབ་ཅི་ཟེར་ཨིན་མས། ང་བཅས་ཀྱིས་ད་ཅ་ལ་ཚུ་ར་འབད་རུང་ང་བཅས་ཀྱིས་ཝི་དིན་ཀཱན་ཊི་ལས་འཐོན་མ་ཚུགས་ནི་འབད་ནི་དེ་གིས་ད་མངམ་ར་ཕྱི་རྒྱལ་ཁབ་ལས་རེ་དགོཔ་སྦེ་ཨ་ནི་འབད་ནི་དེ་ཨ་ནི་ཨ་ཙི་ཅིག་དཀའ་ངལ་ཐོན་པས་ཟེར་ཞུ་ནི་ལགས། མ་འོངས་པ་ལུ་འབད་བ་ཅིན་ད་ལྟོ་ཚུན་ཚོད་འབད་མི་འདི་མངམ་ར་ང་བཅས་ཀྱིས་AIT ཟེར་ Assembly Integration and Testing གི་དེ་ལས་མངམ་ར་ཕོ་ཀཱས་འབད་དེ་ཡོདཔ་ལགས། སོ་མ་འོངས་པ་ལུ་འབད་བ་ཅིན་འདི་ང་བཅས་ཀྱིས་ད་བཟོ་ཡང་ང་བཅས་ནང་ལས་ར་བཟོ། ག་ར་ང་བཅས་བྷུ་ཊ་ནིསི་ཨིན་ཇི་ནིར་ཚུ་གིས་ར་འགོ་བཙུགས་ནི་ཨ་ནི་ལཱ་འབད། སི་པེསི་སེཀ་ཊར་ཟེར་པ་རའི་ཝེཊ་སེཀ་ཊར་ཅིག་ཨ་ནི་བཟུམ་སྦེ་ད་ག་ར་ང་བཅས་ཀྱིས་ར་འབད་ནི་གི་ཨ་ནི་བཟུམ་འཆར་གཞི་ཡོདཔ་ལགས། ཏེ་འཕྲུལ་ཁང་དེ་ཡང་གཙོ་བོ་ར་ཧིང་སངས་ས་དང་གསལ་རི་རི་སྦེ་མཐོང་ཚུགས་པའི་འབྲུག་པའི་ས་ཆ་དང་གཙང་ཆུ་གི་པར་ཚུ་བཏབ་ནི་ནང་ལག་ལེན་འཐབ་ནི་ཨིནམ་ད་པར་ཚུ་ཡང་སོ་ནམ་དང་ནགས་ཚལ་དེ་ལས་མཁའ་དབུགས་དང་ས་རུད་ཚུ་དང་འབྲེལ་བའི་གནད་དོན་ཚུ་ནང་གྲོས་ཐག་བཅད་ནི་གི་དོན་ལུ་ཕན་ཐོགས་ཟེར་ཨིན་མས། བཟོ་རིག་འགོ་དཔོན་ཚུ་དང་འཁྲིལཝ་ད་འབྲུག་རྒྱལ་ཁབ་འདི་གངས་རི་ཅན་གྱི་རྒྱལ་ཁབ་ཅིག་འབདཝ་ལས་གནད་དོན་མ་འདྲཝ་ཚུ་དབྱེ་དཔྱད་འབད་ནི་གི་དོན་ལུ་གསལ་རི་རི་སྦེ་མཐོང་བའི་པར་ཚུ་དགོ་དོ་ཡོདཔ་ལས་པར་དེ་ཚུ་ཉོ་ནི་ནང་འགྲོ་སོང་མཐོ་སུ་སྦེ་གནསཔ་མས་ཟེར་བཤད་ཅི། ད་རུང་འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་འཕྲུལ་ཁང་གི་པར་ཚུ་འཚོལ་མི་གཞུང་གི་ལས་སྡེ་ཁག་ཚུ་ཡང་འོངམ་མས་ཟེར་ཨིན་མས། དེ་གིས་སྦེ་ད་རེས་ཀྱི་འཕྲུལ་ཁང་གིས་བཏབ་མི་པར་ཚུ་རྒྱལ་ཡོངས་ས་ཆ་ལྷན་ཚོགས་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ཆུའི་ལས་ཁུངས་དེ་བཟུམ་སྦེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཚུ་བརྩིས་ཏེ་གཞུང་གི་ལས་སྡེ་ཁག་ཚུ་ལུ་ཕན་ཐོགས་ཟེར་བཤད་ཅི། ཏེ་འཕྲུལ་ཁང་དེ་ཡང་ས་ཁར་ལས་ཀི་ལོ་མི་ཊར་500་དེ་ཅིག་གི་ས་ཁར་བཏང་ནི་ཨིན་མས། མ་གཞི་ད་རེས་ཀྱི་འཕྲུལ་ཁང་འདི་བཟོ་ནི་གི་དོན་ལས་ཅ་ཆས་དང་འཕྲུལ་ཆས་མང་ཤོས་ཅིག་ར་ནང་འདྲེན་འབད་དེ་ཡོད་རུང་མ་འོངས་པའི་ནང་རྒྱལ་ཁབ་ནང་ར་བཟོ་ཚུགསཔ་འབད་ནི་གི་འཆར་གཞི་འདུག། ད་རེས་ཀྱི་ལས་འགུལ་ནང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ཡང་གྲལ་ཁར་གཏོགས་བཅུག་དོ་ཡོདཔ་ཨིན་མས། ཏེ་འཕྲུལ་ཁང་བཟོ་མི་སྡེ་ཚན་དང་འཁྲིལ་བ་ཅིན་ལས་འགུལ་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གནམ་སྟོང་གི་འཕྲུལ་རིག་དང་ཐོན་ཁུངས་ཚུ་སྤྱོད་ནི་དང་འབྲུག་པའི་ན་གཞོན་ཚུ་ལུ་ཚན་རིག་དང་འཕྲུལ་རིག་དེ་ལས་གསར་གཏོད་ཀྱི་ལས་རིམ་ཚུ་ནང་སེམས་ཤུགས་བྱིན་ཐབས་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་སྨད་ཐབ་ཁ་རྒེད་འོག་ནང་ལུ་ཚོད་མེད་ཀྱི་ཚོགས་འདུ་ཚུ་ནང་འདྲེན་མར་ཕབ་འབད་དེ་སྦེ་རང་གིས་རང་ལངམ་སྦེ་སྟོན་ནི་གི་དོན་ལས་སྤེལ་ཁ་གི་ལཱ་ཚུ་རྒྱ་སྦོམ་སྦེ་འབད་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་མས། རྒེད་འོག་བདག་སྐྱོང་དང་མི་སེར་ཚུ་གིས་འབད་བ་ཅིན་ཐབས་ལམ་འདི་ལས་བརྟེན་རང་མགོ་རང་འདྲོངས་སྦེ་སྡོད་ཚུགས་པའི་གི་ཁར་ས་གནས་ཀྱི་དཔལ་འབྱོར་དེ་ཡར་དྲག་བཏང་ཚུགས་ནི་མས་ཟེར་བཤད་ཅི། སྨད་ཐབ་ཁ་རྒེད་འོག་ནང་སྤེལ་ཁ་ཚུ་ལེགས་ཤོམ་སྦེ་ར་སྐྱེལ་བཏུབ་ནི་ཨིནམ་ལས་རྒེད་འོག་བདག་སྐྱོང་དང་མི་ཚུ་གི་ཁ་ཐུག་ལས་ཁོང་ར་སྤྱོད་ནི་གི་དོན་ལུ་སྤེལ་ཁ་ཚུ་མར་ལས་ལངམ་སྦེ་ར་བཏོན་ནི་སྦེ་ཡོདཔ་ཨིན་མས། དེ་གི་དོན་ལུ་གཞུང་འབྲེལ་གྱི་གད་སྙིགས་གུ་ལུ་མཚན་རྟགས་ཡང་བཀོད་ནུག། ད་མར་ཁུ་བཟུམ་ཅིག་ཨིན་པ་ཅིན་ཏེ་ད་མང་ཤོས་ཅིག་ད་ཕྱི་རྒྱལ་ཁབ་ལས་འབག་འོངམ་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ང་བཅས་ར་ནཱ་ལུ་ཏེ་འབད་ཚུགས་པའི་ལམ་ཅིག་འདུག་པ་ལགས། ད་མེ་ག་དེ་བཏབ་ཞིནམ་ལས་ཏེ་ང་བཅས་ར་ནཱ་ཚུ་སྦེ་ཏེ་ཨ་ནི་ང་བཅས་ཀྱིས་མར་ལས་བཀག་དམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནང་འཁོད་ཀྱི་ཏེ་འོང་འབབ་ཏེ་ང་བཅས་ཀྱི་ད་དཔེ་འབད་བ་ཅིན་ང་བཅས་ཀྱི་ཏེ་འབབ་ཁུངས་ཨིན་མས། ཨ་ནི་ལས་འབད་དེ་འབད་ཞུ་རུང་ང་བཅས་ར་ཏི་རུ་མར་ཕྱི་ཁར་འགྱོ་ཡི་ཏེ་ང་བཅས་ར་ནང་འཁོད་ནང་སྡོད་བཏུབ་པས། ཏེ་ལོ་ལྟར་བཞིན་དུ་ཏེ་ཨ་ནི་བཟུམ་མའི་གི་ཐབས་ལམ་གསརཔ་བཏོན་ནི་ཏེ་འོང་པ་ཅིན་ཏེ་ང་བཅས་ར་གི་ནང་འཁོད་ཀྱི་འོང་འབབ་འདི་ཚུ་ཡར་འགྱོ། ཏེ་མར་ལས་ནང་འདྲེན་འབད་ནི་འདི་ཧ་ལམ་མར་ཕབ་རྐྱབ་ཚུགས་པས་ཟེར། ང་བཅས་སྤེལ་ཁ་མར་ཁུ་འདི་ཏེ་ད་ང་བཅས་ར་གི་གཡུས་ཁ་ལུ་ཏེ་ད་ཞིང་ལཱ་འབད་དེ་སྦེ་ལཱ་རྒྱ་ཆེ་དྲགས་སྦེ་འབད་དེ་སྦེ་ཏེ་ལོ་ཐོག་གཅིག་ལས་འགོ་བཙུགས་ཏེ་ག་དེམ་ཅིག་ཡར་བཏབ་ཚུགས་བཏབ་སྟེ་སྦེ་ཏེ་ང་བཅས་ར་སྤེལ་ཁ་མར་ཁུ་འདི་ཏེ་གཞན་ཁ་གི་ཏེ་ཨ་ནི་ང་བཅས་ར་གི་ཕྱི་རྒྱལ་ཁབ་ལས་ཏེ་ནང་འདྲེན་འབད་མ་དགོ་པར་ཏེ་ང་བཅས་ར་གི་རྒེད་འོག་ནང་ན་ར་ཏེ་ད་བརྩོན་ཤུགས་བསྐྱེད་དེ་སྦེ་ཏེ་ལཱ་འདི་ཚུ་རྩ་འགེངས་སྦེ་ཏེ་ང་བཅས་ར་རྒེད་འོག་ནང་ན་ར་ཏེ་ཐོནམ་སྦེ་བཟོ་གེ་ཟེར། ཏེ་ར་གི་ཏེ་སྤེལ་ཁ་འདི་བཏབ་ཞིནམ་ད་ཏེ་ང་བཅས་ར་གི་མར་ཁུ་གི་ཐོན་ཤུགས་ཅིག་གཙོ་བོ་བཏོན་གེ་ཟེར་ལགས། ཏེ་ང་བཅས་ར་མར་ཁུ་གི་ཐོན་ཤུགས་འདི་གཙོ་བོ་བཏོན་ཞིནམ་ད་ཏེ་དང་པ་ལུ་ང་བཅས་ར་གི་ རྒེད་འོག་ནང་འཁོད་ལུ་ང་བཅས་ར་གི་དངུལ་ཕོངས་ཀྱི་དཀའ་ངལ་སེལ་ནི་དང་ལུ་དེ་ལས་གཉིས་པ་སོངམ་ད་ལུ་ང་བཅས་ར་གིས་རྒྱ་གཞུང་ལས་ནང་འདྲེན་འབད་མ་དགོ་པར་ང་བཅས་ར་ནཱ་ལས་ང་བཅས་ར་གི་ནཱ་གི་ཏེ་ཐོན་ཁུངས་ཐོན་ཤུགས་ཅིག་འདི་ང་བཅས་པད་ཁ་མར་ཁུ་ལུ་གཙོ་བོ་བཏོན་གེ་ཟེར་ལགས། ད་རེས་རྒེད་འོག་བདག་སྐྱོང་གིས་པད་ཁ་གི་ལཱ་འབད་ནི་ནང་དགོ་པའི་འཕྲུལ་ཆས་ཚུ་ཉོ་ནི་གི་ཐད་ཁར་རྫོང་ཁག་བདག་སྐྱོང་དང་གཅིག་ཁར་བསྟུན་གྲོས་འབད་བའི་བསྒང་ར་ཡོདཔ་ཨིན་མས། འཕྲུལ་ཆས་ཀྱི་རིགས་འདི་ཚུ་ཏེ་ད་རེས་ང་བཅས་རྫོང་ཁག་བདག་སྐྱོང་དང་གཅིག་ཁར་ཁ་སླབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་འཕྲུལ་ཆས་ཀྱི་རྒྱབ་སྐྱོར་འདི་རྫོང་ཁག་བདག་སྐྱོང་གིས་འབད་དེ་ནང་ད་འདི་གི་ནང་འཁོད་ད་ང་བཅས་ཀྱི་པད་ཁ་གི་སོན་འདི་ཚུ་ཏེ་ང་བཅས་ར་གི་རྒེད་འོག་གི་ནང་འཁོད་ནང་གི་ཧེ་མ་ལས་ཡོད་པའི་ཚུ་བདེ་སྒྲིག་འབད་ཞིནམ་ལས་སྦེ་ཏེ་འདི་ཚུ་ང་བཅས་ནང་འཁོད་ནང་ར་ཐོནམ་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ད་རུང་རྒཔོ་གིས་སླབ་མིའི་ནང་ཐབས་ལམ་འདི་ཡང་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་བཟའ་འཐུང་ཉེན་སྲུང་གི་དམིགས་ཡུལ་དང་འཁྲིལ་ཏེ་ཨིན་ཟེར་བཤད་ཅི། ཏེ་མེ་སྟག་ཁ་འདི་མེ་རླུང་འཇའ་ཟེར་གྱི་ཚབ་ལུ་བརྒྱ་ཆ་ལས་100་སྦེ་ར་སྐྱེ་ལྡན་མེ་རླུང་ལག་ལེན་འཐབ་ནི་ནང་དམིགས་ཡུལ་འགྲུབ་ཚུགས་མི་རྒེད་འོག་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བརྒྱད་པའི་གི་ཚེས་8་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་དུར་ས་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་གི་ཆུ་ཚོད་3་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། འཕྲོ་མཐུད་དེ་གི་སྦེ་གནངས་ཚེ་རང་ཟླ་བརྒྱད་པའི་གི་ཚེས་9་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ཞག་དུས་ངན་པ་ཕོགཔ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཤིན་པོའི་གི་ལས་སྣ་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཕུལ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་ལོ་ལྟར་རང་ཟླ་བརྒྱད་པའི་ནང་ལུ་སྤུ་ན་ཁ་ཚེས་བཅུ་གནང་སྲོལ་ཡོད་བཞིན་དུས་ཅི་ཡང་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བརྒྱད་པའི་ཚེས་8་ལས་10་སྤྱི་ཟླ་དགུ་པའི་སྤྱི་ཚེས་11་ལས་13་ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་མས། ཏེ་རང་ཟླ་བརྒྱད་པའི་ཚེས་11་ལུ་མི་འོག་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་འབྲུག་ལོ་གི་འཚུབ་ཆ་ནད་ཡམས་དང་དམག་འཁྲུག་ཞི་ཐབས་ལུ་སྤུངས་ཐང་གཞུང་གྲྭ་ཚང་དང་རྫོང་ཁག་གི་འགོ་འདྲེན་ཐོག་སློབ་མ་ཆེན་གཟིམ་དཔོན་དང་སློབ་རྩེ་གཟིམ་དཔོན་དབུ་བཞུགས་ཀྱི་ཐོག་དབྱར་ཞུགས་དམངས་ཀྱི་ཞབས་དྲུང་དག་སྣང་མའི་ཚེ་དབང་དང་ནང་རྟེན་མཇལ་ཁ་སྔར་ག་ཨིནམ་བཞིན་དུ་མི་མང་ལུ་རྟེན་དབང་གནང་ནི་ཨིནམ་ལས་དབང་ཞུ་ནི་དད་པ་མོས་གུས་ཡོད་མི་ཚུ་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་10་དང་སྐར་མ་30་ལུ་རྫོང་གི་མདོ་ཆེན་ནང་འཛོམས་གནང་ཟེར་ཞུ་བ་འབདཝ་ཨིན་མས། གཞལམ་སྒང་རྫོང་ཁག་འཁྱིལ་མཁར་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་ཆོས་ལྡན་རྒྱལ་ཁབ་ཀྱི་སྐུ་རིམ་ཁྱད་པར་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བརྒྱད་པའི་ཚེས་15་ལས་21་ཚུན་སྒྲོལ་མ་འཇིགས་སྐྱོབ་མའི་འབུམ་ཚོགས་བསགས་གནང་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཚེས་23་ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་རིན་པོ་ཆེ་གིས་འབྲུག་གི་རྩ་ཅན་གྱི་གནས་དང་ནེ་པཱལ་རྒྱ་གར་དང་བལ་ལས་བསྡུ་ལེན་འབད་ཡོད་པའི་བདུད་རྩི་གི་ཁྲུས་ཆུ་ཡང་མི་མང་ལུ་གནང་ནི་ཟེར་ཨིན་མས། ཨའུ། ད་རིས་འདི་ཨོམ་ཉི་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་གདོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་བུ་ཡར་བལྟ་གེ་ཟེར། མི་ཆེན། ད་སླབ་ཤིག། བལྟ་མི་ཅིག་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་ཌི་སི་ཌི་ཊི་གི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15་གི་ནུབ་མོ་ཆུ་ཚོད་12་ལས་སྤྱི་ཚེས་16་གི་ནུབ་མོ་ཆུ་ཚོད་12་ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀི་རེ་ཌིཊ་ཀཱཌ་སིས་ཊམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀི་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀི་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་གཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀི་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་ creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཟེར་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་ས་མེད་རྣམ་པ་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོད་པའི་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོད་པའི་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་གྱི་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོརབུ་ཡོད་མི་འདི་ རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་སྟབས་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་ངོ་འདི་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམས་མི་ག་ཨིན་ན། བརྩམས་པ་པོ། གཉིས་པ་བརྩམས་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་རྐྱབ་སྟེ་པུས་མོ་བཙུགས་ཏེ་རྩ་ལས་ཐུག་སྟེ་རྐྱབ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲིས་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲིས་མི་འདི་རྫོང་ཁ་གི་ཐོག་ལུ་བྲིས་པའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་འབྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་ཇོ་ཡིག་ཨིན་པས་ཟེར་ཞུ་ནི། མ་པ་ཇོ་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་འབྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་ཇོ་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མ་གིས་ཏེ་འབྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་ཇོ་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་ཇོ་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971་ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986་ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ་ ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་ལུ་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གི་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གི་སྦེ་ད་ལྟོ་བཀབ་ནི་བཀབ་ཟེར་དེ་སྦེ་བཀབ་སྟེ་ཡོད་མི་འདི་ ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོདཔ་ཨིན་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གི་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་སྲིད་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཆོས་ལྡན་གྱི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོང་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར་ཡི། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་ཏེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་ མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་བླམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་63ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་དུས་ཆེན་མིན་འདུག། 65 64 65 ལས 65 66 དང་ཨ་ནི་མ་ནང་ལས་དེ་ལས་རྒྱལ་དབང་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་དོ་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་ཁ་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལོ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོར་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་ཞུ་ཡི། ཏེ་འདི་སྒང་ཀྲོང་གསར་དཔལ་ལུ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་འདི་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་འདི་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་རང་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་འདི་ག་གསུངས་ཡི། ཨ་ནི་གི་རྒྱལ་དབང་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་གུ་ཧེ་མ་དྲོ་པ་ལས་དེ་ལས་ཐིབས་ཞབས་ལུ་ཤེས་ཐུབ། དེ་ལས་གསོལ་ཇ་ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ག་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་འདྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་ཁ་འདི་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་མེན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་གསོལ་ཞིང་ ཏེ་འབྲུག་གི་ཤིག་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤི་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོས། མཇལ་ཡང་མ་མཇལ་མི་ཚུ་ཞལ་ད་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུགས། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་དེ་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། དེ་ཁག་ཆེ། འགོ་བཙུགསཔ་ད་དེ་ཧེ་མ་ལས་བཙུགས་ནུག། ངོ་མ་དེ་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་དེ་དར་ཁྱབ་དེ་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་དེ་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་དྲང་སླབ་པས། གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་ཤིག་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་ཤིག་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་ལོ་ལྟར་རང་ཟླ་བརྒྱད་པའི་ནང་ལུ་སྤུ་ན་ཁ་ཚེས་བཅུ་གནང་སྲོལ་ཡོདཔ་བཞིན་དུས་ཅི་ཡང་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བརྒྱད་པའི་ཚེས་8ལས་10 སྤྱི་ཟླ་དགུ་པའི་སྤྱི་ཚེས་11ལས་13ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་མས། ཏེ་རང་ཟླ་བརྒྱད་པའི་ཚེས་11ལུ་མི་འོག་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་འབྲུག་ལོ་གི་འཚུབ་ཆ་ནད་ཡམས་དང་དམག་འཁྲུག་ཞི་ཐབས་ལུ་སྤུངས་ཐང་གཞུང་གྲྭ་ཚང་དང་རྫོང་ཁག་གི་འགོ་འདྲེན་ཐོག་སློབ་མ་ཆེན་གཟིམ་དཔོན་དང་སློབ་རྩེ་གཟིམ་དཔོན་དབུ་བཞུགས་ཀྱི་ཐོག་དབྱར་ཞུགས་དམངས་ཀྱི་ཞབས་དྲུང་དག་སྣང་མའི་ཚེ་དབང་དང་ནང་རྟེན་མཇལ་ཁ་སྔར་ག་ཨིནམ་བཞིན་དུ་མི་མང་ལུ་བརྟན་དབང་གནང་ནི་ཨིནམ་ལས་དབང་ཞུ་ནི་དད་པ་མོས་གུས་ཡོད་མི་ཚུ་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་10དང་སྐར་མ་30ལུ་རྫོང་གི་མདོ་ཆེན་ནང་འཛོམས་གནང་ཟེར་ཞུ་བ་འབདཝ་ཨིན་མས། གཞལམ་སྒང་རྫོང་ཁག་འཁྱིལ་མཁར་ལྔ་སྦྱོར་པདྨ་ཆོས་འཕེལ་གླིང་དགོན་སྡེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་ཆོས་ལྡན་རྒྱལ་ཁབ་ཀྱི་སྐུ་རིམ་ཁྱད་པར་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བརྒྱད་པའི་ཚེས་15ལས་21ཚུན་སྒྲོལ་མ་འཇིགས་སྐྱོབ་མའི་འབུམ་ཚོགས་བསགས་གནང་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཚེས་23ཁྲི་བབས་ཀྱི་ཉིནམ་ལུ་མཁའ་འགྲོ་རིན་པོ་ཆེ་གིས་འབྲུག་གི་རྩ་ཅན་གྱི་གནས་དང་ནེ་པཱལ་རྒྱ་གར་དང་བལ་ལས་བསྡུ་ལེན་འབད་ཡོད་པའི་བདུད་རྩི་གི་ཁྲུས་ཆུ་ཡང་མི་མང་ལུ་གནང་ནི་ཟེར་ཨིན་མས། ཨའོ། ད་རིས་འདི་ཨོམ་མཉེས་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོའི། མེ་བལྟ་གེ་ཤིག། མི་ཆེན། ད་སླབ་ཤིག། བལྟ་མི་ཅིག་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་ཌི་སི་ཌི་ཌི་གི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀི་རེ་ཌིཊ་ཀཱཌ་སིས་ཊམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀི་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀི་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀི་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་10095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ལྟོ་གི་ཏེ་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ། འབྲུག་པའི་བཟོ་རིག་འགོ་དཔོན་ཚུ་གིས་འབྲུག་གི་འཕྲུལ་ཁང་གསུམ་པ་འདི་བཟོ་བའི་བསྒང་ར་འདུག། ཆུ་ཁ་རྫོང་ཁག་སྨད་ཐབ་ཁ་རྒེད་འོག་ནང་ལུ་ཚོད་མེད་ཀྱི་ཚོགས་འདུ་ཚུ་ནང་འདྲེན་མར་ཕབ་འབད་དེ་སྦེ་རང་གིས་རང་ལངམ་སྦེ་བཏོན་ནི་གི་དོན་ལས་ལཱ་ཚུ་འབད་ནི་འགོ་བཙུགས་ཏེ་སྦེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་སྦེ་ཞུ་གེ། འབྲུག་ལུ་འཕྲུལ་ཁང་གཉིས་ལེགས་ཤོམ་སྦེ་ར་སྒོ་འབྱེད་འབད་ཚུགས་མི་དང་བསྟུན་འབྲུག་གཞུང་འཕྲུལ་རིག་ལས་སྡེ་འོག་ལུ་ཡོད་པའི་གི་རྒྱང་འཕྲིན་དང་གནམ་སྟོང་ལས་ཚན་གྱིས་ཏེ་ད་རུང་འཕྲུལ་ཁང་ཅིག་བཟོ་བའི་བསྒང་ར་འདུག། ད་རེས་ཀྱི་འཕྲུལ་ཁང་དེ་ཧེ་མ་བཟུམ་སྦེ་མེན་པར་འབྲུག་པའི་གི་བཟོ་རིག་འགོ་དཔོན་ཙང་ཙང་གིས་བཟོ་དོ་ཡོདཔ་ཨིན་མས། ཏེ་ད་རེས་ཀྱི་འཕྲུལ་ཁང་དེ་སོ་ནམ་དང་ནགས་ཚལ་དེ་ལས་གཞི་རྟེན་མཁོ་ཆས་ཚུ་ལྟ་རྟོག་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། འཕྲུལ་ཁང་དེ་ཡང་འབྲུག་པའི་བཟོ་རིག་འགོ་དཔོན་དགུ་གིས་འབྲུག་གཞུང་འཕྲུལ་རིག་ལས་སྡེ་གི་ས་གོ་ནང་སྦེ་བཟོ་བའི་བསྒང་ར་ཡོད་རུང་ད་རེས་འཕྲུལ་ཁང་གི་མིང་དེ་མ་བཏགས་པར་ཡོདཔ་ཨིན་མས། ཏེ་འཕྲུལ་ཁང་དེ་ཡང་སང་ཕོད་ལོ་ཕྱེད་དེ་ཅིག་ཁར་བཟོ་ཚར་བའི་རེ་བ་ཡོད་མི་དང་བསྟུན་སང་ཕོད་ལོ་མཇུག་བསྡུ་ཁམས་ཅིག་ཁར་དང་ཡང་ཅིན་གཞེས་ཕོད་ལོ་འགོ་བཙུགས་ཁམས་ཅིག་ཁར་སྒོ་འབྱེད་འབད་ནི་གི་འཆར་གཞི་འདུག། བཟོ་རིག་འགོ་དཔོན་ཚུ་དང་འཁྲིལཝ་ད་འཕྲུལ་ཁང་བཟོ་ནི་གི་རིག་རྩལ་དང་ཉམས་མྱོང་ཚུ་ཡང་བྷུ་ཊཱན་ཝན་དང་ཨིན་ཌི་ཡ་བྷུ་ཊཱན་སེཊ་ཟེར་མི་འཕྲུལ་ཁང་བཟོ་མི་ལས་བརྟེན་ཐོབ་ཅི་ཟེར་ཨིན་མས། ང་བཅས་ཀྱིས་ད་ཅ་ལ་ཚུ་ར་འབད་རུང་ང་བཅས་ཀྱིས་ཝི་དིན་ཀཱན་ཊི་ལས་འཐོན་མ་ཚུགས་ནི་འབད་ནི་དེ་གིས་ད་མངམ་ར་ཕྱི་རྒྱལ་ཁབ་ལས་རེ་དགོཔ་སྦེ་ཨ་ནི་འབད་ནི་དེ་ཨ་ནི་ཨ་ཙི་ཅིག་དཀའ་ངལ་ཐོན་པས་ཟེར་ཞུ་ནི་ལགས། མ་འོངས་པ་ལུ་འབད་བ་ཅིན་ད་ལྟོ་ཚུན་ཚོད་འབད་མི་དེ་མངམ་ར་ང་བཅས་ཀྱིས་AIT ཟེར་Assembly Integration and Testing གི་དེ་ལས་མངམ་ར་ཕོ་ཀཱས་འབད་དེ་ཡོདཔ་ལགས། སོ་མ་འོངས་པ་ལུ་འབད་བ་ཅིན་དེ་ང་བཅས་ཀྱིས་ད་བཟོ་ཡང་ང་བཅས་ནང་ལས་ར་བཟོ། ག་ར་ང་བཅས་བྷུ་ཊ་ནིསི་ཨིན་ཇི་ནིར་ཚུ་གིས་ར་འགོ་བཙུགས་ནི་ཨ་ནི་ལཱ་འབད། སི་པེསི་སེཀ་ཊར་ཟེར་པ་རའི་ཝེཊ་སེཀ་ཊར་ཅིག་ཨ་ནི་བཟུམ་སྦེ་ད་ག་ར་ང་བཅས་ཀྱིས་ར་འབད་ནི་གི་ཨ་ནི་བཟུམ་འཆར་གཞི་ཡོདཔ་ལགས། ཏེ་འཕྲུལ་ཁང་དེ་ཡང་གཙོ་བོ་ར་ཧིང་སངས་ས་དང་གསལ་རི་རི་སྦེ་མཐོང་ཚུགས་པའི་འབྲུག་པའི་ས་ཆ་དང་གཙང་ཆུ་གི་པར་ཚུ་བཏབ་ནི་ནང་ལག་ལེན་འཐབ་ནི་ཨིནམ་ད་པར་ཚུ་ཡང་སོ་ནམ་དང་ནགས་ཚལ་དེ་ལས་མཁའ་དབུགས་དང་ས་རུད་ཚུ་དང་འབྲེལ་བའི་གནད་དོན་ཚུ་ནང་གྲོས་ཐག་བཅད་ནི་གི་དོན་ལུ་ཕན་ཐོགས་ཟེར་ཨིན་མས། བཟོ་རིག་འགོ་དཔོན་ཚུ་དང་འཁྲིལཝ་ད་འབྲུག་རྒྱལ་ཁབ་འདི་གངས་རི་ཅན་གྱི་རྒྱལ་ཁབ་ཅིག་འབདཝ་ལས་གནད་དོན་མ་འདྲཝ་ཚུ་དབྱེ་དཔྱད་འབད་ནི་གི་དོན་ལུ་གསལ་རི་རི་སྦེ་མཐོང་བའི་པར་ཚུ་དགོ་དོ་ཡོདཔ་ལས་པར་དེ་ཚུ་ཉོ་ནི་ནང་འགྲོ་སོང་མཐོ་སུ་སྦེ་གནསཔ་མས་ཟེར་བཤད་ཅི། ད་རུང་འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་འཕྲུལ་ཁང་གི་པར་ཚུ་འཚོལ་མི་གཞུང་གི་ལས་སྡེ་ཁག་ཚུ་ཡང་འོངམ་མས་ཟེར་ཨིན་མས། དེ་གིས་སྦེ་ད་རེས་ཀྱི་འཕྲུལ་ཁང་གིས་བཏབ་མི་པར་ཚུ་རྒྱལ་ཡོངས་ས་ཆ་ལྷན་ཚོགས་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ཆུའི་ལས་ཁུངས་དེ་བཟུམ་སྦེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཚུ་བརྩིས་ཏེ་གཞུང་གི་ལས་སྡེ་ཁག་ཚུ་ལུ་ཕན་ཐོགས་འོང་ཟེར་བཤད་ཅི། ཏེ་འཕྲུལ་ཁང་དེ་ཡང་ས་ཁ་ལས་ཀི་ལོ་མི་ཊར་500་དེ་ཅིག་གི་ས་ཁར་བཏང་ནི་ཨིན་མས། མ་གཞི་ད་རེས་ཀྱི་འཕྲུལ་ཁང་འདི་བཟོ་ནི་གི་དོན་ལས་ཅ་ཆས་དང་འཕྲུལ་ཆས་མང་ཤོས་ཅིག་ར་ནང་འདྲེན་འབད་དེ་ཡོད་རུང་མ་འོངས་པའི་ནང་རྒྱལ་ཁབ་ནང་ར་བཟོ་ཚུགསཔ་འབད་ནི་གི་འཆར་གཞི་འདུག། ད་རེས་ཀྱི་ལས་འགུལ་ནང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ཡང་གྲལ་ཁར་གཏོགས་བཅུག་དོ་ཡོདཔ་ཨིན་མས། ཏེ་འཕྲུལ་ཁང་བཟོ་མི་སྡེ་ཚན་དང་འཁྲིལ་བ་ཅིན་ལས་འགུལ་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གནམ་སྟོང་གི་འཕྲུལ་རིག་དང་ཐོན་ཁུངས་ཚུ་སྤྱོད་ནི་དང་འབྲུག་པའི་ན་གཞོན་ཚུ་ལུ་ཚན་རིག་དང་འཕྲུལ་རིག་དེ་ལས་གསར་གཏོད་ཀྱི་ལས་རིམ་ཚུ་ནང་སེམས་ཤུགས་བྱིན་ཐབས་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། སྤ་རོ་གི་ཁྲིམས་སྲུང་འགག་སྡེ་གིས་འབྲུག་པའི་གི་ཕོ་སྐྱེས་གཉིས་ཕྱིའི་དངུལ་ནང་བཙོང་འཐབ་ནི་གི་བྱ་ངན་ནང་འབྲེལ་བ་ཡོད་པའི་གི་གནད་དོན་ཁག་གཉིས་གུ་ལུ་ཞིབ་དཔྱད་འབད་དོ་ཡོདཔ་ཨིན་མས། གཟའ་སྤེནམ་གི་ཚེ་བེང་ཀོག་ཁ་ཐུག་འགྱོ་མི་སྐྱེས་ལོ་48་ནང་འབད་མི་ཕོ་སྐྱེས་ཅིག་ཡུ་ཨེསི་ཌོ་ལར་360,000་དང་སྦྲགས་ཏེ་སྦེ་སྤ་རོ་གནམ་གྲུ་ཐང་ནང་བཟུང་ནུག། དེ་ལས་གནད་དོན་སོ་སོ་ཅིག་ནང་ཧེ་མ་གི་ཟླ་མཇུག་ཁམས་ལུ་སྐྱེས་ལོ་48་ནང་འབད་མི་ཕོ་སྐྱེས་ཅིག་ཡུ་ཨེསི་ཌོ་ལར་160,000་དང་སྦྲགས་ཏེ་སྦེ་བཟུང་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་དོགས་པ་ཅན་ཚུ་གིས་ཁོང་གི་འབག་མི་ཏེ་ཌོ་ལར་ཚུ་ཡང་ས་མཚམས་ཕར་ཁ་ལས་རྒྱ་གར་གྱི་ཚོང་པ་ཚུ་ལས་ལེན་ཏེ་སྦེ་ཏེ་བེང་ཀོག་ལུ་ཁོང་གི་མཉམ་རོགས་ཚུ་ལུ་འབད་སར་བསྐྱལ་ནི་སྦེ་ཨིན་ཟེར་ཁ་གསལ་ནུག། ཏེ་ད་རེས་ཕོ་སྐྱེས་གཉིས་ཆ་ར་རྒྱབ་མི་བཙུགས་ཏེ་སྦེ་བཏང་ཡོདཔ་ཨིན་མས། ཅ་དམ་གྱི་སྒྲིག་གཞི་དང་འཁྲིལ་བ་ཅིན་རྒྱལ་ཁབ་ནང་འོང་མི་དང་ཕྱི་ཁར་འགྱོ་མི་ག་ཨིན་རུང་ཏེ་ཡུ་ཨེསི་ཌོ་ལར་10000་དང་ཏེ་དེ་བ་མངམ་སྦེ་གནས་པའི་གི་ཕྱིའི་དངུལ་ཚུ་འབག་སྟེ་ཡོད་པ་ཅིན་འགོ་དཔོན་ཚུ་ལུ་གསལ་སྟོན་འབད་དགོ་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་མ་དངུལ་མངམ་སྦེ་མེད་རུང་བ་འཇོ་ཁྲོམ་དང་ཉེ་འདབས་ཀྱི་ས་གོ་ཚུ་ནང་ལས་ཕར་གཙང་སྦྲ་དང་ལྡན་པའི་གི་འཐུང་ཆུ་བཀྲམ་ནི་གི་དོན་ལས་རིན་བསྡུར་འབད་ནི་གི་འཆར་གཞི་འདུག། ཏེ་འགྲོ་སོང་དངུལ་ཀྲམ་ས་ཡ་160་ལྷགཔ་ཅིག་གནས་ནི་ཨིན་མི་ལས་འགུལ་དེ་ཡང་རྩིས་ལོ་2024་དང་25་ནང་ལུ་གཙོ་རིམ་གྱི་གྲངས་སུ་ཚུད་དེ་ཡོདཔ་ཨིན་མས། ཨིན་རུང་ད་རེས་རྫོང་ཁག་བདག་སྐྱོང་ལུ་དངུལ་ཀྲམ་ས་ཡ་10་ལས་བརྒལ་མེདཔ་ཨིན་མས། ཏེ་རིན་བསྡུར་གསལ་བསྒྲགས་དེ་ཤུལ་མའི་གི་ཟླཝ་ནང་ལུ་འབད་ནི་གི་འཆར་གཞི་འདུག། བ་འཇོ་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་སྡོད་མི་ཚུ་ལུ་གཙང་སྦྲ་དང་ལྡན་པའི་འཐུང་ཆུ་བཀྲམ་སྤེལ་མེད་པར་ལོ་ངོ་10་ལྷགཔ་ཅིག་ལང་དོ་ཡོདཔ་ཨིན་མས། དེ་གིས་སྦེ་ཁོང་ཆ་ཁྱབ་ཀྱིས་ཆུ་དེ་ཡང་ར་ཀི་ཟམ་པ་གི་ལྟག་ལུ་ཡོད་པའི་བེ་ཆུ་རོང་ཆུ་ལས་དབོར་དགོཔ་ཐོན་ཏེ་འདུག། མ་གཞི་བ་འཇོ་ཁྲོམ་དང་སྦོ་ལོགས་ཁའི་ས་གནས་ཚུ་གི་དོན་ལས་འཐུང་ཆུ་བཏོན་ནི་གི་ལས་འགུལ་དེ་ལོ་ལྔའི་འཆར་གཞི་12པའི་ནང་ཆ་འཇོག་འབད་དེ་ཡོད་རུང་མི་སྡེ་མགྱོགས་མི་ཚུ་ཐོབ་མ་ཚུགས་པར་ལཱ་ཚུ་འབད་མ་ཚུགས་པས། ཏེ་གནད་དོན་དེ་གི་སྐོར་ལས་ཧེ་མའི་ཟླཝ་ནང་ཚོགས་མི་རྫོང་ཁག་ཚོགས་འདུ་ནང་ཡང་གསུང་གྲོས་བྱུང་ནུག། ས་ཡ་161ཧབ་ཅིག་དེ་ནང་ལུ་ད་ལྟོ་ང་བཅས་རྫོང་ཁག་གི་གནས་ཚད་ཀྱི་ཆ་དངུལ་འདི་ས་ཡ་70ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་འབདཝ་བཟུམ་ཅིག་ཨིན་པ་ཅིན་ཏེ་བ་འཇོ་ཁྲོམ་གྱི་ཏེ་འཐུང་ཆུ་འདི་དུས་ནམ་ཟེར་མི་འདི་ཁར་ལུ་གྲུབ་ཚུགས་ག་ཟེར་ཏེ་ང་བཅས་ཚ་གྱང་ལེ་ཤ་ལང་ཡི་ཟེར་ཞུ་ནི་ལགས། ལས་སྣ་གཞན་སྦེ་གྲུབ་སྟེ་གི་འགྱོ་བའི་སྐབས་ལུ་ལྷག་ལུས་ཀྱི་མ་དངུལ་ཐོནམ་འདྲཝ་ཅིག་འབད་བ་ཅིན་མ་དངུལ་ཁ་བསྒྱུར་གྱི་གནས་སྟངས་ནང་ལུ་ཏེ་ད་ལྷག་ལུས་ཀྱི་ཏེ་བ་འཇོ་ཁྲོམ་གྱི་འཐུང་ཆུ་འདི་ནང་བཏང་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཏེ་ལས་སྣ་གྲུབ་ནི་ནང་ལུ་ཁེ་ཕན་བྱུང་ནི་མས་ཟེར་ཞུ་ནི་ཨིན། གནད་དོན་དེ་གི་སྐོར་ལས་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་ཡོདཔ་མ་ཚད་ས་གོ་དེ་ནང་གཙང་སྦྲ་དང་ལྡན་པའི་འཐུང་ཆུ་དགོཔ་འདི་ཁག་ཆེཝ་སྦེ་ར་ཡོད་མི་དང་བསྟུན་རྫོང་ཁག་བདག་སྐྱོང་གིས་ལཱ་ཚུ་ད་རེས་འགོ་འདྲེན་འབད་དེ་ཡོད་པའི་ཆ་དངུལ་ཚུ་ལག་ལེན་འཐབ་སྟེ་འགོ་བཙུགས་ནི་གི་འཆར་གཞི་འདུག། ཏེ་འཆར་གཞི་དང་འཁྲིལ་བ་ཅིན་འཐུང་ཆུ་དེ་ཡང་བ་འཇོ་ཁྲོམ་ཁ་ལས་ཀི་ལོ་མི་ཊར་25དེ་ཅིག་གི་ས་ཁར་ཡོད་པའི་བྱ་ནག་རྒེད་འོག་གི་ས་གནས་ཝ་ཁ་གཤོང་ལས་བཏོན་ནི་སྦེ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ད་རེས་ཡོད་པའི་འཐུང་ཆུ་འདི་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་བཙོག་ཆུ་དང་ཞིང་ཆུ་ཚུ་ལུད་འོང་དོ་ཡོདཔ་ལས་ཉེན་སྲུང་མིན་འདུག་ཟེར་ཨིན་མས། རྫོང་ཁག་ཚོགས་འདུ་གིས་ཆ་དངུལ་འདི་ཡང་འབྲེལ་ཡོད་ལས་སྡེ་ཚུ་དང་བསྟུན་གྲོས་འབད་དེ་གཞན་མི་ལས་འགུལ་ཚུ་ལས་མ་དངུལ་ཐེབས་ཐོན་མི་ཚུ་ལག་ལེན་འཐབ་ནི་སྦེ་གྲོས་ཐག་བཅད་ནུག། གལ་སྲིད་དབང་འདུས་རྫོང་ཁག་གིས་ད་ལྟོ་ནཱ་ལས་སྣང་བ་སྒྲོལ་མའི་གི་ལས་སྣ་ག་རུང་ཅིག་ཕྱིར་འཐེན་འབད་དེ་འབད་རུང་ར་ཏེ་དེ་གི་ནང་ཐད་ཀར་དུ་ཏེ་ཡར་གྱི་འཐུང་ཆུ་འདི་ལུ་བཏང་ནི་ཨིན་པ་ཅིན་ཏེ་ད་ལྟོ་ལས་ར་ང་བཅས་ཀྱིས་གནང་བ་ཕུལ་ཡི་ཟེར་ཞུ་ནི་ལགས། དེ་ལས་མ་དངུལ་ལྷག་ལུས་ལུས་མི་འདི་ཚུ་སྤྱིར་བཏང་གི་ཏེ་རྒྱལ་དབང་གི་ཁ་ཐུག་ལས་ཏེ་ཞུ་བ་འདི་ཚུ་སྤྱིར་བཏང་གི་འབད་བ་ཅིན་ཨོ་ཝར་སེ་བིང་ཟེར་སླབ་མས། ཏེ་དེ་གི་ནང་ལུ་ཞུ་བ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་མི་ཐོབ་ཟེར་མི་འདི་ཏེ་ནཱ་ལུ་གི་ལས་གཞི་ག་ར་མཁྱེན། ཏེ་འདི་ཚུ་ཡང་ཐད་ཀར་གྱི་ལུ་ཡང་ང་བཅས་ར་གི་དབང་འདུས་ཁྲོམ་གྱི་འཐུང་ཆུ་གི་ནང་ལུ་ཏེ་མ་དངུལ་ཁ་སྐོང་སྦེ་ཏེ་བཏང་ནི་ཨིན་ཟེར་ཞུ་ནི། འགོ་དཔོན་ཅིག་དང་འཁྲིལཝ་ད་ལས་འགུལ་མཇུག་བསྡུ་ནི་གི་ཞག་དུས་འདི་མ་དངུལ་ཐོབ་མ་ཐོབ་ལུ་རག་ལས་འོང་ཟེར་བཤད་ཅི། ཏེ་ག་དེམ་ཅིག་སྦེ་རྫོང་ཁག་བདག་སྐྱོང་གིས་མ་དངུལ་ཚུ་འཆར་གཞི་དང་འཁྲིལ་ཏེ་ར་ཐོབ་པ་ཅིན་འཐུང་ཆུ་བཏོན་ནི་གི་ལས་འགུལ་འདི་ཤུལ་མའི་ལོ་ཕྱེད་དང་གཉིས་ནང་མཇུག་བསྡུ་ཚུགས་པའི་རེ་བ་འདུག། དབང་འདུས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་སྨད་ཐབ་ཁ་རྒེད་འོག་ནང་ལུ་ཚོད་མེད་ཀྱི་ཚོགས་ཐོག་ཚུ་ནང་འདྲེན་མར་ཕབ་འབད་དེ་སྦེ་རང་གིས་ར་ལངམ་སྦེ་བཏོན་ནི་གི་དོན་ལས་པེ་ཀ་གི་ལཱ་ཚུ་རྒྱ་སྦོམ་སྦེ་འབད་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་མས། རྒེད་འོག་བདག་སྐྱོང་དང་མི་སེར་ཚུ་གིས་འབད་བ་ཅིན་ཐབས་ལམ་འདི་ལས་བརྟེན་རང་མགོ་རང་འདྲོངས་སྦེ་སྡོད་ཚུགས་པའི་གི་ཁར་ས་གནས་ཀྱི་དཔལ་འབྱོར་འདི་ཡར་དྲག་བཏང་ཚུགས་ནི་མས་ཟེར་བཤད་ཅི། སྨད་རྟ་ཁ་རྒེད་འོག་ནང་པེ་ཀ་ཚུ་ལེགས་ཤོམ་སྦེ་ར་སྐྱེལ་བཏུབ་ནི་ཨིནམ་ལས་རྒེད་འོག་བདག་སྐྱོང་དང་མི་ཚུ་གི་ཁ་ཐུག་ལས་ཁོང་ར་སྤྱོད་ནི་གི་དོན་ལུ་པེ་ཀ་ཚུ་མར་ལས་ལངམ་སྦེ་ར་བཏོན་ནི་སྦེ་ཡོདཔ་ཨིན་མས། དེ་གི་དོན་ལུ་གཞུང་འབྲེལ་གྱི་གད་སྙིགས་གུ་ལུ་མཚན་རྟགས་ཡང་བཀོད་ནུག། ད་མར་ཁུ་བཟུམ་ཅིག་ཨིན་པ་ཅིན་ཏེ་ད་མང་ཤོས་ཅིག་ད་ཕྱི་རྒྱལ་ཁབ་ལས་འབག་འོང་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ང་བཅས་ར་ནཱ་ལུ་ཏེ་འབད་ཚུགས་པའི་ལམ་ཅིག་འདུག་པ་ལགས། ད་མེ་ག་དེ་བཏབ་ཞིནམ་ལས་ཏེ་ང་བཅས་ར་ནཱ་ཚུ་སྦེ་ཏེ་ཨ་ནི་ང་བཅས་ཀྱིས་མར་ལས་བཀག་དམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནང་འཁོད་ཀྱི་ཏེ་འོང་འབབ་ཏེ་ང་བཅས་ཀྱི་ད་དཔེ་འབད་བ་ཅིན་ང་བཅས་ཀྱི་ཏེ་འབབ་ཁུངས་ཨིན་མས། ཨ་ནི་ལས་འབད་དེ་འབད་ཞུ་རུང་ང་བཅས་ར་ཏི་རུ་མར་ཕྱི་ཁར་འགྱོ་ཡི་ཏེ་ང་བཅས་ར་ནང་འཁོད་ནང་སྡོད་བཏུབ་པས། ཏེ་ད་ལོ་ལྟར་བཞིན་དུ་ཏེ་ཨ་ནི་བཟུམ་མའི་གི་ཐབས་ལམ་གསརཔ་བཏོན་ཡི་ཏེ་འོང་པ་ཅིན་ཏེ་ང་བཅས་ར་གི་ནང་འཁོད་ཀྱི་འོང་འབབ་འདི་ཚུ་ཡར་འགྱོ། ཏེ་མར་ལས་ནང་འདྲེན་འབད་ནི་འདི་ཧ་ལམ་མར་ཕབ་རྐྱབ་ཚུགས་པས་ཟེར། ང་བཅས་པེ་ཀ་མར་ཁུ་འདི་ཏེ་ད་ང་བཅས་ར་གི་གཡུས་ཁ་ལུ་ཏེ་ད་ཞིང་ལཱ་འབད་དེ་སྦེ་ལཱ་རྒྱ་ཆེ་དྲགས་སྦེ་འབད་དེ་སྦེ་ཏེ་ལོ་ཐོག་ཅིག་ལས་འགོ་བཙུགས་ཏེ་ག་དེམ་ཅིག་ཡར་བཏབ་ཚུགས་བཏབ་སྟེ་སྦེ་ཏེ་ང་བཅས་ར་པེ་ཀ་མར་ཁུ་འདི་ཏེ་གཞན་ཁ་གི་ཏེ་ཨ་ནི་ང་བཅས་ར་གི་ཕྱི་རྒྱལ་ཁབ་ལས་ཏེ་ནང་འདྲེན་འབད་མ་དགོ་པས། ཏེ་ང་བཅས་ར་གི་རྒེད་འོག་ནང་ན་ར་ཏེ་ད་བརྩོན་ཤུགས་བསྐྱེད་དེ་སྦེ་ཏེ་ལཱ་འདི་ཚུ་རྩ་འགེངས་སྦེ་ཏེ་ང་བཅས་ར་རྒེད་འོག་ནང་ན་ར་ཏེ་ཐོནམ་སྦེ་བཟོ་གེ་ཟེར། ད་གི་ཏེ་པེ་ཀ་འདི་བཏབ་ཞིནམ་ད་ཏེ་ང་བཅས་ར་གི་མར་ཁུ་གི་ཐོན་ཤུགས་ཅིག་གཙོ་བོ་བཏོན་གེ་ཟེར་ལགས། ཏེ་ང་བཅས་ར་མར་ཁུ་གི་ཐོན་ཤུགས་ཅིག་གཙོ་བོ་བཏོན་ཞིནམ་ད་ཏེ་དང་པ་ལུ་ང་བཅས་ར་གི་རྒེད་འོག་ནང་འཁོད་ལུ་ང་བཅས་ར་གི་དངུལ་ཕོངས་ཀྱི་དཀའ་ངལ་སེལ་ནི་དང་ལུ་དེ་ལས་གཉིས་པ་སོངམ་ད་ལུ་ང་བཅས་ར་གི་རྒྱ་གཞུང་ལས་ནང་འདྲེན་འབད་མ་དགོ་པར་ང་བཅས་ར་ནཱ་ལས་ང་བཅས་ར་གི་ནཱ་གི་ཏེ་ཐོན་ཁུངས་ཐོན་ཤུགས་ཅིག་ཏེ་ང་བཅས་པེ་ཀ་མར་ཁུ་ལུ་གཙོ་བོ་བཏོན་གེ་ཟེར་ལགས། ད་རེས་རྒེད་འོག་བདག་སྐྱོང་གིས་པེ་ཀ་གི་ལཱ་འབད་ནི་ནང་དགོ་པའི་འཕྲུལ་ཆས་ཚུ་ཉོ་ནི་གི་ཐད་ཁར་རྫོང་ཁག་བདག་སྐྱོང་དང་གཅིག་ཁར་བསྟུན་གྲོས་འབད་བའི་བསྒང་ར་ཡོདཔ་ཨིན་མས། འཕྲུལ་ཆས་ཀྱི་རིགས་འདི་ཚུ་ཏེ་ད་རེས་ང་བཅས་རྫོང་ཁག་བདག་སྐྱོང་དང་གཅིག་ཁར་ཁ་སླབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་འཕྲུལ་ཆས་ཀྱི་རྒྱབ་སྐྱོར་འདི་རྫོང་ཁག་བདག་སྐྱོང་གིས་འབད་དེ་ནང་ད་འདི་གི་ནང་འཁོད་ད་ང་བཅས་ཀྱི་པེ་ཀ་གི་སོན་འདི་ཚུ་ཏེ་ང་བཅས་ར་གི་རྒེད་འོག་གི་ནང་འཁོད་ནང་གི་ཧེ་མ་ལས་ཡོད་པའི་ཚུ་བདེ་སྒྲིག་འབད་ཞིནམ་ལས་སྦེ་ཏེ་འདི་ཚུ་ང་བཅས་ནང་འཁོད་ནང་ར་ཐོནམ་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ད་རུང་རྒཔོ་གིས་སླབ་མིའི་ནང་ཐབས་ལམ་འདི་ཡང་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་བཟའ་འཐུང་ཉེན་སྲུང་གི་དམིགས་ཡུལ་དང་འཁྲིལ་ཏེ་ཨིན་ཟེར་བཤད་ཅི། ཏེ་མེ་ཏ་ཁ་འདི་མེ་རླུང་འཇའ་ཟེར་གྱི་ཚབ་ལུ་བརྒྱ་ཆ་ལས་100་སྦེ་ར་སྐྱེ་ལྡན་མེ་རླུང་ལག་ལེན་འཐབ་ནི་ནང་དམིགས་ཡུལ་འགྲུབ་ཚུགས་མི་རྒེད་འོག་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀི་ལ་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་བལ་པའི་ནང་ལུ་ཡོད་པའི་གི་ཆུ་རྩྭ་ཁང་འདི་དུས་ཅི་སྤྱི་ཟླ་དྲུག་པའི་གི་ནང་སྒོ་ཕྱེ་བའི་གི་ཤུལ་མ་ཏེ་ད་རེས་ཚུན་ཚོད་འོང་འབབ་དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་བཟོ་ཡོདཔ་ཨིན་མས། ལྟེ་བ་དེ་ནང་ལུ་རྩལ་རྐྱབ་ནི་ལུ་སྤྲོ་བ་ཡོད་མི་4700་ལྷགཔ་ཅིག་འོང་ནུག། ལྟེ་བ་དང་འཁྲིལ་བ་ཅིན་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་འབྲུག་གི་ཧོངས་ལས་རྩལ་རྐྱབ་མི་མང་སུ་སྦེ་བཏང་ཚུགས་ནི་གི་དོན་ལུ་ཁོང་གིས་རྩལ་རྐྱབ་མི་ག་དེ་མང་མང་ལུ་སྦྱོང་བརྡར་བྱིན་ནི་གི་རེ་བ་ཡོད་ཟེར་ཨིན་མས། རྩལ་རྐྱབ་སའི་ལྟེ་བ་འདི་རྒྱལ་ཁབ་ནང་རྒྱལ་སྤྱིའི་གནས་ཚད་དང་ལྡན་པའི་རྩལ་རྐྱབ་ས་དང་པ་ཨིན་མས། ལྟེ་བ་འདི་གིས་རྩལ་རྐྱབ་ཐངས་ཀྱི་གཞི་རྟེན་སྦྱོང་བརྡར་ཚུ་བྱིནམ་མ་ཚད་ལྟེ་བ་ནང་སྟབས་གཅིག་ལུ་རྩལ་རྐྱབ་མི་150་ལས་200་གི་བར་ན་ཤོངམ་ཨིན་མས། ཏེ་ལྟེ་བ་གིས་རྩལ་རྐྱབ་ཐངས་ཀྱི་སློབ་སྟོན་དུས་ཡུན་ཆུ་ཚོད་ཕྱེད་དང་གཉིས་ལུ་སློབ་ཕྲུག་ཚུ་ལས་དངུལ་ཀྲམ་200་རེ་དང་མི་རྒན་ཤོས་ཚུ་ལས་དངུལ་ཀྲམ་500་རེ་ལེནམ་ཨིན་མས། དེ་བཟུམ་སྦེ་འཐུས་ད་རིམ་སྦེ་སྤྲོད་མི་ཚུའི་དོན་ལུ་སོ་སོ་སྦེ་ཡོདཔ་ཨིན་མས། རྩལ་རྐྱབ་ནི་ལུ་དག་སྣང་ཡོད་མི་ཚུ་དང་ཕམ་ཚུ་གིས་སྒེར་གྱི་རྩལ་རྐྱབ་མི་ཚུ་དང་ཕྱདཔ་ད་ཐིམ་ཕུག་ཨེ་ཀུ་ཝ་ཊིག་སེན་ཊར་ནང་འཐུས་མ་ཚུགསཔ་སྦེ་ཡོདཔ་ལས་ལྟེ་བ་འདི་གདམ་ཁ་རྐྱབ་དོ་ཟེར་བཤད་ཅི། ང་ར་འདི་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ནཱ་རྩལ་རྐྱབ་ས་ར། ཏེ་ད་རིས་ནཱ་གནམ་མེད་ས་མེད་དགའ་ཏོག་ཏོ་འདུག་ཟེར་ཞུ་ནི་ཨིན་ལགས། ཏེ་ད་ཅ་ཆས་འདི་ཚུ་ཡང་མ་ལམ་ལམ་འདུག་ལགས། ཨིན་རུང་ཡང་ཏེ་ཨ་ལུ་ཆུང་ཀུ་གི་དོན་ཆུང་ཀུ་ཚུ་གི་དོན་ལས་ཏེ་ད་ལྟོ་ཆུ་ནང་མི་ཐིམ་ནི་གི་དོན་ལས་ལག་པ་བསུབ་ནི་དང་རྐངམ་བསུབ་ནི་འདི་ཚུ་ཁོང་གིས་ནཱ་ལས་མཐུན་རྐྱེན་སྦེ་བྱིན་པ་ཅིན་ཨ་ནི་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ལོ་གཅིག་གི་རིང་ལས་སུ་ཝིམ་རྐྱབ་སྦེ་བྷུ་ཊཱན་གྱི་ཨིན་ཊར་ནེ་ཤ་ནཱལ་བྷུ་ཊཱ་ནིསི་ཨོ་ལིམ་པིག་གི་ཅེམ་པི་ཡཱན་གོ་སྐབས་ཐོབ་ནི་གི་དོན་ལས་སུ་ཝིམ་རྐྱབ་སྦེ་སྡོདཔ་ཨིན། ཅ་ཆས་འབད་བ་ཅིན་ཨ་ལུ་རྐྱབ་མ་ཤེས་མི་ཚུ་གི་དོན་དག་ལས་ནཱ་ཁོ་རའི་གི་ནང་ལུ་ནེམ་བཙོང་ནི་འདུག། གོང་ཚད་ཁེ་ཏོག་ཏོ་སྦེ་ཨ་ནི་འགྱིབ་ཀྱི་ལག་པ་ལས་ཕར་སྐེད་པ་ལས་ཕར་བཙུགས་ནི་གི་འདུག། ཨ་ནི་རང་གིས་ཉོ་དགོ་པས། ཉོ་ཞིནམ་ད་ཏེ་རྐྱབ་མ་ཤེས་མི་ཚུ་འོ་ནི་བཙུགས་སྦེ་རྐྱབ་ནི་ནཱ་གི་སྦྱོང་བརྡར་འབད་མི་ཚུ་གིས་སྦྱོང་བརྡར་བྱིནམ་མས། བི་ཨོ་སི་ཁ་ཐུག་ལས་ནཱ་ཅ་ཆས་བཞག་བཞགཔ་འདི་ག་ནི་ཡང་མིན་ནུག་ལགས། ཨ་ནི་རྩལ་ལྷབ་ནི་གི་དོན་དག་ལས་མ་མ་སྟབས་མ་བདེཝ་རེ་ཐོནམ་འབདཝ་ད་ལུ་གི་དོན་དག་ལས་སྦེ་བཞག་པ་ཅིན་ཨ་ཙི་རེ་བཞག་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ད་རུང་ཁོང་གིས་འབད་བ་ཅིན་ལྟེ་བ་འདི་ནང་རྩལ་འགོ་དང་པ་རྐྱབ་མི་ཚུ་གི་དོན་ལུ་ཉེན་སྲུང་དང་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་འོང་འབབ་དངུལ་ཀྲམ་ས་ཡ་ཕྱེད་དང་གཉིས་བཟོ་ཡོད་མི་ལས་ལྟེ་བ་གིས་དངུལ་ཀྲམ་འབུམ་ལྔ་འདི་ཉེན་སྲུང་གི་ཅ་ཆས་ཚུ་ཉོ་ཡོདཔ་ཨིན་མས། དེ་ལས་སྤྱི་ཟླ་བདུན་པ་ཚུན་ཚོད་དངུལ་ཀྲམ་འབུམ་བདུན་ལྷགཔ་ཅིག་ཆུ་དྲོད་བཏང་ནིའི་དོན་ལུ་མེ་ཁྲལ་སྦེ་བཏབ་ནུག། Right now we have, like, five, ད་རེས་ང་བཅས་ནཱ་ལུ་སྦྱོང་བརྡར་བྱིན་མི་ལྔ་དང་ཉེན་སྲུང་གི་ཅ་ཆས་མ་འདྲཝ་ཚུ་ཡོད། ག་དེམ་ཅིག་སྦེ་སྟབས་མ་བདེཝ་རེ་ཐོན་པ་ཅིན་ཊིའུབ་འདི་བཀོ་ཞིནམ་ལས་དེ་གིས་ཀེ་ཇི་80་ལས་100་གི་བར་ན་འབག་ཐལ། ག་དེམ་ཅིག་སྦེ་ཐག་རིང་ས་ཨིན་པ་ཅིན་ང་བཅས་ཆ་ཁྱབ་རྩལ་རྐྱབ་སྟེ་ཆ་རོགས་འབད་འོང་། Tubes and all, it's, like, floatable. ལྟེ་བ་འདི་གིས་མཐུན་རྐྱེན་ཚུ་ཡར་དྲག་གཏང་ནི་དང་ཉེན་སྲུང་གི་ཐབས་ལམ་ཚུ་ཡང་བཙུགས་ནིའི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཚུ་ཞུ་གེ། འབྲུག་པའི་བཟོ་རིག་འགོ་དཔོན་ཚུ་གིས་འབྲུག་གི་འཕྲུལ་ཁང་གསུམ་པ་འདི་བཟོ་བའི་སྒང་ར་འདུག། ཆུ་ཁ་རྫོང་ཁག་སྨད་ཐབ་ཁ་རྒེད་འོག་ནང་ལུ་ཚོད་མེད་ཀྱི་ཚོགས་འདུ་ཚུ་ནང་འདྲེན་མར་ཕབ་འབད་དེ་སྦེ་རང་གིས་རང་ལངམ་སྦེ་བཏོན་ནི་གི་དོན་ལས་ལཱ་ཚུ་འབད་ནི་འགོ་བཙུགས་ཏེ་སྦེ་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་བརྒྱད་པའི་གི་ཚེས་8་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་དུར་ས་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉིན་མ་གི་ཆུ་ཚོད་3་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་ཚེས་9་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ཞག་དུས་ངན་པ་ཕོགཔ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཏེ་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཤིན་པོའི་གི་ལས་སྣ་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་ལོ་ལྟར་རང་ཟླ་བརྒྱད་པའི་ནང་ལུ་སྤུ་ན་ཁ་གསེར་ཆུ་གནང་སྲོལ་ཡོདཔ་བཞིན་དུས་ཅི་ཡང་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བརྒྱད་པའི་ཚེས་8ལས་10 སྤྱི་ཟླ་9པའི་སྤྱི་ཚེས་11ལས་13ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་མས། དེ་རང་ཟླ་བརྒྱད་པའི་ཚེས་11ལུ་མི་འོག་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་འབྲུག་ལོ་གི་འཚུབ་ཆ་ནད་ཡམས་དང་དམག་འཁྲུག་ཞི་ཐབས་ལུ་སྤུངས་ཐང་གཞུང་གྲྭ་ཚང་དང་རྫོང་ཁག་གི་འགོ་འདྲེན་ཐོག་སློབ་མ་ཆེན་གཟིམ་དཔོན་དང་སློབ་རྩེ་གཟིམ་དཔོན་དབུ་བཞུགས་ཀྱི་ཐོག་དབྱར་ཞུགས་དམངས་ཀྱི་ཞབས་དྲུང་དག་སྣང་མའི་ཚེ་དབང་དང་ནང་རྟེན་མཇལ་ཁ་སྔར་ག་ཨིནམ་བཞིན་དུ་མི་མང་ལུ་རྟེན་དབང་གནང་ནི་ཨིནམ་ལས་དབང་ཞུ་ནི་དད་པ་མོས་གུས་ཡོད་མི་ཚུ་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་10དང་སྐར་མ་30ལུ་རྫོང་གི་མདོ་ཆེན་ནང་འཛོམས་གནང་ཟེར་ཞུ་བ་འབདཝ་ཨིན་མས། གཞལམ་སྒང་རྫོང་ཁག་འཁྱིལ་མཁར་ལྔ་སྦྱོར་པདྨ་ཆོས་འཕེལ་གླིང་དགོན་སྡེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་ཆོས་ལྡན་རྒྱལ་ཁབ་ཀྱི་སྐུ་རིམ་ཁྱད་པར་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བརྒྱད་པའི་ཚེས་15ལས་21ཚུན་སྒྲོལ་མ་འཇིགས་སྐྱོབ་མའི་འབུམ་ཚོགས་བསགས་གནང་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཚེས་23ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་རིན་པོ་ཆེ་གིས་འབྲུག་གི་རྩ་ཅན་གྱི་གནས་དང་ནེ་པཱལ་རྒྱ་གར་དང་བལ་ལས་བསྡུ་ལེན་འབད་ཡོད་པའི་བདུད་རྩི་གི་ཁྲུས་ཆུ་ཡང་མི་མང་ལུ་གནང་ནི་ཟེར་ཨིན་མས། ཨའོ། ད་རིས་འདི་ཨོམ་ཉལ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་གདོང་ལུ་མ་ཤོར་པས་ས། ཚར་ཅིག་བལྟ་བར་འགྱོ་གེ་ནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། མེ་བལྟ་གེ་སི། མི་ཅི། ད་སླབ་ཤིག། ད་མི་ཅི་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དེ་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་ནང་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་21ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་125དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི། སྤྱི་ཟླ་དགུ་པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དཔང་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་The Happiness Farm ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ཡང་མར་ང་བཅས་ར་ཏེ་ཆུ་འཛོམས་ལས་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་The Happiness Farm ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་འདི་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་སྦེ་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གིས་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་སྦེ་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གིས་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་སྦེ་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ལྟོ་ནཱ་གིས་གསུང་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་ས་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གིས་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གིས་སྦེ་ད་དེ་ཚེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནཱ་དང་འཁྲིལ་ཏེ་གིས་སྦེ་